དབྱིན་ལོ་2017་དབྱིན་ཟླ་བཞི་པའི་ནང་ལུ་སྦེ་སེཌ་རེབསི་གི་ལས་འགུལ་འདི་གཞུང་འབྲེལ་གྱི་ཐོག་ལས་འགོ་བཙུགས་ཞིནམ་ལས་ཚུར་ལས་རིམ་འདི་གི་ལས་སྣ་གཙོ་རིམ་སྒྲིག་སྟེ་ལེ་ཤ་ཡོད་པའི་ནང་ལས་ཊེསཊ་ཕེ་སི་ལི་ཊི་ཟེར་བརྟག་དཔྱད་ཁང་འདི་གི་བཟོ་སྐྲུན་འདི་འགོ་བཙུགས་ནུག། བརྟག་དཔྱད་ཁང་འདི་གཞན་མགྲོན་ཁྱིམ་ཚུ་དང་ཕྱདཔ་ད་མ་འདྲཝ་སྦེ་ར་ཡོད་པའི་ཁར་གྱོན་ཆས་ཡང་གཞན་ཁྱིམ་ཚུ་དང་ཕྱདཔ་ད་ལོ་ལྟབ་གསུམ་ལྟབ་ཀྱིས་མངམ་སྦེ་འབག་དགོཔ་ཡོདཔ་ལས་འཆར་གཞི་དང་ས་བཀྲ་ཚུ་ཡང་མ་བཏུབ་བཏུབ་སྦེ་བཟོ་ནུག། དེ་ལས་དབྱིན་ལོ་2017་དབྱིན་ཟླ་12པའི་དབྱིན་ཚེས་26ལུ་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་དབུ་བཞུགས་ཐོག་ས་བསླང་རྟེན་འབྲེལ་ལས་སྦེ་བཟོ་སྐྲུན་གྱི་ལཱ་འདི་འགོ་བཙུགས་གནང་ནུག། བཟོ་སྐྲུན་གྱི་ལཱ་འདི་ཡང་དང་པ་རྩིག་པའི་གཞི་འགྱམ་ཚུ་མི་ཊར་4དང་5གི་བར་ན་བརྐོ་ཞིནམ་ལས་ཚུར་དེང་སང་གི་ལམ་ལུགས་ཐོག་རྩི་ས་དང་ལྕགས་ཚུ་སྤུས་ཚད་དང་ལྡནམ་སྦེ་བཙུགས་ཏེ་བཟོ་སྐྲུན་འབད་ནུག། བརྟག་དཔྱད་ཁང་འདི་གི་གཞི་འགྱམ་འདི་འབད་བ་ཅིན་མེཌ་ཕའུན་ཌེ་ཤཱན་ཟེར་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་སྦེ་ལག་ལེན་འཐབ་སྟེ་འདུག། བརྟག་དཔྱད་ཁང་བཟོ་སྐྲུན་འདི་གི་ལཱ་འདི་དབྱིན་ལོ་2018་དབྱིན་ཟླ་12པའི་དབྱིན་ཚེས་20ལུ་གྲུབ་ཚུགས་ནུག། བརྟག་དཔྱད་ཁང་འདི་འབད་བ་ཅིན་མི་ཊར་7ས་ཡི་ཁ་ལུ་དང་མི་ཊར་4འདི་ས་ཡི་འོག་ལུ་སྦེ་ཡོདཔ་ཨིན། དེ་ལས་ས་ཁྲ་པི་ལཱན་ནང་ལུ་འབད་བ་ཅིན་ཟུར་གཅིག་ལས་མི་ཊར་12དང་ཟུར་གཅིག་ལས་མི་ཊར་9དང་ཚག་གཉིས་གྲུ་བཞི་ནང་ན་སྦེ་ཡོདཔ་ཨིན། བརྟག་དཔྱད་ཁང་འདི་གི་གཡས་གཡོན་དང་གདོང་ཕྱོགས་ལུ་ཤུགས་སྣོན་གྱི་མཐིལ་གཞི་ཟེར་སི་ཊོང་ཕོ་ལོར་སིསི་ཊེམ་ཚུ་ཡང་ཡོདཔ་ཨིན། དེ་ལས་བརྟག་དཔྱད་ཁང་འདི་གི་གཡས་ཁ་ཐུག་ལུ་ཡོད་པའི་ཤུགས་སྣོན་གྱི་མཐིལ་གཞི་འདི་གི་འོག་ལུ་ཨན་ཌར་གརའུནཌ་ཨེག་སེསི་ཟེར་ས་འོག་ལུ་འཛུལ་ས་གི་ས་སྒོ་ཡང་ཡོདཔ་ཨིན། བརྟག་དཔྱད་ཁང་འདི་གི་གྱང་འདི་ཨིང་སྐད་ནང་འབད་བ་ཅིན་རི་ཨེཀ་ཤཱན་ཝཱལ་ཟེར་རྩི་ས་དང་ལྕགས་ཚུ་བཙུགས་ཏེ་གྱོན་ཆས་ཀི་ལོ་ནིའུ་ཊོན་2000རེ་འབག་ཐེག་པའི་རི་ཨེཀ་ཤཱན་ཝཱལ་གཉིས་ཡོདཔ་ཨིན། ཏེ་ད་ལྟོ་ངེའི་རྒྱབ་ཁ་ལུ་གཟིགས་ཚུགས་མི་འདི་ལགས་བརྟག་དཔྱད་ཁང་འདི་གི་ཕྱི་ཁ་གི་མཐོང་སྣང་འདི་ཨིན་ཟེར་ཞུ་ནི་ཨིན་ལགས། ཏེ་བརྟག་དཔྱད་ཁང་འདི་གི་ཟུར་གསུམ་གཡས་གཡོན་དང་གདོང་ཕྱོགས་ལུ་ད་སི་ཊོང་ཕོ་ལོར་སིསི་ཊེམ་འདི་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་ང་བཅས་ད་ལྟོ་ས་གོ་འདི་འབད་བ་ཅིན་ག་ཏེ་ལུ་ཡོདཔ་སྨོ་ཟེར་བ་ཅིན་ད་ཐིམ་ཕུག་ཀ་བ་བྱང་ས་སོ་སོའི་ལས་ཁུངས་ཀྱི་ཡིག་ཚང་གི་རྩ་བར་སྦེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཕྱི་ཁ་གི་མཐོང་སྣང་འདི་ཨ་ནེམ་ཅིག་མས། ད་ནང་ན་ལུ་ག་དེ་སྦེ་ཡོདཔ་ཨིན་ན་བརྟག་དཔྱད་ཁང་གི་ནང་ན་ག་དེ་སྦེ་ཡོདཔ་ཨིན་ན་ཨ་ནི་ཚར་གཅིག་གཟིགས་པར་བྱོན་གེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ང་བཅས་བརྟག་དཔྱད་ཁང་གི་ནང་ན་གི་མཐོང་སྣང་འདི་ཨིན་ཟེར་ཞུ་ནི་ཨིན་ལགས། ཏེ་བརྟག་དཔྱད་ཁང་གི་ནང་ན་ལུ་ག་ཅི་ར་ཡོདཔ་སྨོ་ཟེར་བ་ཅིན་ནང་ལུ་ད་གཟིགས་ཚུགས་ཨ་ནི་ཤེ་ཀིང་ཊེ་བཱལ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ད་ནང་ཁ་ཐུག་ལུ་འབད་བ་ཅིན་ད་ནང་ལུ་ཊེསཊ་རེ་འབད་འབདཝ་ད་ལུ་ད་ལྟདམོ་ལྟ་ས་གི་སྟེགས་ཅིག་ཡོད་ཟེར་ཞུ་ནི་ཨིན་ལགས། ད་བརྟག་དཔྱད་ཁང་གི་གཡས་གཡོན་ལུ་ད་རི་ཨེཀ་ཤཱན་ཝཱལ་གཉིས་ཡོད་མི་འདི་ལགས། གཅིག་ཨ་ནཱ་ལུ་གཟིགས་ཚུགས་ལགས། ཏེ་གཅིག་འདི་ནང་ལུ་ཡོད་ཟེར་ཞུ་ནི་ཨིན་ལགས། ད་བརྟག་དཔྱད་ཁང་འདི་གི་རི་ཨེཀ་ཤཱན་ཝཱལ་འདི་གུ་ལགས་ཨ་ནི་བཟུམ་མའི་དོང་ཆུང་ཀུ་ལེ་ཤ་ར་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེར་བ་ཅིན་ལགས་ང་བཅས་ཨ་ནི་ཕུལ་སི་ཀེལ་སི་པེ་སི་མེན་ཊེསཊ་འབད་བའི་སྐབས་སུ་ལུ་ལགས་དེ་ནང་ལུ་ལྕགས་བཙུགས་སྦེ་སྦེ་དེ་ལས་ཨའི་སེཀ་ཤཱན་འདི་ཚུ་བཟུང་ས་གི་ཨ་ནི་དོང་ཨིན་ཟེར་ཞུ་ནི་ཨིན་ལགས། ང་བཅས་བརྟག་དཔྱད་ཁང་འདི་ད་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེར་བ་ཅིན་ཏེ་དང་པ་ཕུལ་སི་ཀེལ་སི་པེ་སི་མེན་ཊེསཊ་ཟེར་མི་ཅིག་རྐྱབ་ནི་ཡོད་ལགས། ཨ་ནི་གི་དོན་ལུ་ལག་ལེན་འཐབ་དོ། གཉིས་པ་ཟེརཝ་ད་ད་ཅི་ནང་ན་གཟིགས་ཚུགས་མི་ཤེ་ཀིང་ཊེ་བཱལ་ཨ་ནི་ཤེ་ཀིང་ཊེ་བཱལ་ཊེསཊ་ཟེར་མི་ཅིག་རྐྱབ་ནི་ཨ་ནི་གི་དོན་ལུ་ཡང་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ང་བཅས་དབྱིན་ལོ་2020ལུ་ལགས་17 World Conference on Earthquake Engineering ནང་ལུ་ང་བཅས་ལས་འགུལ་འདི་ནང་ལུ་ལཱ་འབད་མི་ཚུ་གིས་སྦེ་ལགས་བརྟག་དཔྱད་ཁང་འདི་གི་འཛིན་སྐྱོང་གི་སྐོར་ལས་པེ་པར་ཅིག་པབ་ལིཤ་འབད་དེ་ཡོད་ཟེར་ཞུ་ནི་ཨིན་ལགས། བརྟག་དཔྱད་ཁང་འདི་བཟོ་སྐྲུན་འབད་ཚར་བའི་ཤུལ་ལུ་དེ་གི་ནང་ན་འཕྲུལ་ཆས་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་ཡོདཔ་ལས་ད་ལས་ཕར་རང་ལུགས་འབྲུག་པའི་ཁྱིམ་ཚུ་ལུ་ཚན་རིག་ཞིབ་འཚོལ་གྱི་ལཱ་ཚུ་བརྟག་དཔྱད་ཁང་འདི་ནང་ཐོགས་ཆགས་ག་ནི་ཡང་མེད་པར་འབད་ཚུགས་ཟེར་ཞུ་ནི་ཨིན།